བར་མཚམས་གཤོང་བུ་གི་འཐུས་མི་ལས་ཞུ་བ་ཅིག་འདུག། ཏེ་ནཱ་བུ་གིས་ཞུ་བའི་སྐབས་དོན་ཚན་ག་ཅི་གུ་ལུ་ཨིན་ན་སྙན་ཞུ་ནང་ཡང་རུང་དོན་ཚན་ཁག་དང་པོ་ཅིག་ཨ་ནི་གུ་ལུ་དོན་ཚན་འདི་བཀོད་ཡོདཔ་སྦེ་ཞུཝ་ད་ལུ་ཞུ་ད་ལགས། ལགས་མི་རྗེ། ད་ལྟོ་ང་གིས་ཞུ་ནི་ཨིན་མི་འདི་སྤྱིར་བཏང་གུ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ར་སྙན་ཞུ་མཇལ་འབདཝ་ད་ལུ་ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཏེ་མི་སྟོབས་128ལས་མེད་དེ་འབད་ཟེར་རུང་ཕྱག་ལཱ་འདི་གནམ་མེད་ས་མེད་ལེགས་ཤོམ་སྦེ་ར་གནང་ནུག་ཟེར་ཞུ་ནི། ང་ར་ཁ་ཐུག་ལས་བཀའ་དྲིན་དགའ་ཚོར་དང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི། ད་སྙན་ཞུ་འདི་ལེགས་ཤོམ་སྦེ་མཇལ་བལྟཝ་ད་ལུ་ཉོགས་བཤད་མང་ཤོས་ཅིག་ཨིང་སྐད་ནང་ལས་འབད་བ་ཅིན་abuse of function ཟེར་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཏེ་འགན་ཁུར་གྱི་ལོག་སྤྱོད་ཅིག་ཨིན་མས། ཏེ་ང་ར་ཁ་ཐུག་ལས་འབད་བ་ཅིན་ཏེ་འདི་གནམ་མེད་ས་མེད་ཏེ་དཀའ་ངལ་སྦོམ་ཤོས་ཅིག་ཨིན་མས། ང་བཅས་ནཱ་རྐྱངམ་ཅིག་མེན་པར་གཞན་མི་རྒྱལ་ཁབ་ནང་ལུ་ཡང་ཏེ་ང་བཅས་ཀྱི་ངན་ལྷད་ཀྱི་ལཱ་འདི་ཨ་ནཱ་ལས་ར་འགོ་བཙུགས་པས་ཟེར་ཞུ་ནི་ལགས། ཏེ་མ་འོངས་པ་ནང་ལུ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ཨ་ནཱ་འདི་རྒྱབ་སྐྱོར་ཕུལ་དགོ་པ་ཅིན་གནམ་མེད་ས་མེད་ང་བཅས་ཀྱིས་ལེགས་ཤོམ་སྦེ་ར་ཕུལ་དགོཔ་འདུག་ཟེར་ཞུ་ནི་ལགས། ཏེ་གཅིག་འདི་ཉོགས་བཤད་མང་ཤོས་ཅིག་ཏེ་ས་གནས་གཞུང་གཞུང་ལྟེ་བ་ཟེར་ང་བཅས་དབྱེ་བ་ཕྱེཝ་ད་ལུ་ས་གནས་གཞུང་གི་བདག་སྐྱོང་དང་འབྲེལ་བའི་གི་ཨིན་མས་ཟེར་ཞུ་ནི། ང་ར་ཁ་ཐུག་ལས་འབད་རུང་ཨ་ནཱ་ལུ་འདི་ཚ་གྱང་སྦོམ་སྦེ་ར་ཡོད། ག་ཅི་སྨོ་ཟེར་བ་ཅིན་ས་གནས་གཞུང་འདི་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་མཁྱེན་ས་ཨིན། ཏེ་ཉོགས་བཤད་ས་གནས་གཞུང་ལས་ཐོནམ་ད་ལུ་ཡང་ན་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་མི་སྟོབས་ཀྱིས་མ་ལང་། ཡང་ན་ཁོང་ལུ་ལྕོགས་གྲུབ་མེད། ཨ་ནི་གིས་འབདཝ་ལས་བརྟེན་ཏེ་གིས་འོང་ག་ཡང་མི་ཤེས་ཟེར་ཞུ་ནི། ད་ང་བཅས་ར་ལྕོགས་གྲུབ་མེད་པ་ཅིན་ལྕོགས་གྲུབ་བཟོ་ནི་འདི་ང་བཅས་ཀྱི་སྤྱི་ཚོགས་དེ་ལས་ང་བཅས་ར་གཞུང་གི་ཁ་ཐུག་ལས་རྒྱབ་སྐྱོར་གནམ་མེད་ས་མེད་གནང་དགོཔ་ཅིག་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ད་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ཏེ་ས་གི་ལུང་ཕྱོགས་ནང་ལུ་འབྲུག་རྒྱལ་ཁབ་འདི་ངན་ལྷད་ཀྱི་འབད་བ་ཅིན་འདི་གཙང་ཤོས་ཅིག་ང་བཅས་འབྲུག་རྒྱལ་ཁབ་ཨིན་མས་ཟེར། ཏེ་འདི་གནམ་མེད་ས་མེད་དགའ་བའི་གི་དགའ་ནི་གི་གཞི་ཅིག་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ང་ར་ཁ་ཐུག་ལས་འབད་བ་ཅིན་ང་བཅས་ག་ར་གིས་ཏེ་ད་ལྟོ་ངན་ལྷད་བཀག་སྡོམ་ལྷན་ཚོགས་ལུ་རྒྱབ་སྐྱོར་ལེགས་ཤོམ་སྦེ་ཕུལ། གཞུང་གི་གཙུག་སྡེ་ཁ་ཐུག་ལས་ག་གཙུག་སྡེ་ཚུ་གི་ཁ་ཐུག་ལས་ག་ར་ལེགས་ཤོམ་སྦེ་ང་བཅས་ཀྱིས་རྒྱབ་སྐྱོར་ཕུལ་འབད་བ་ཅིན་འདི་ཏེ་ས་གི་ལུང་ཕྱོགས་ནང་རྐྱངམ་ཅིག་མེན་པར་ཞིན་ན་ཏེ་འཛམ་གླིང་ནང་ར་གཙང་ཤོས་ཀྱི་རྒྱལ་ཁབ་སྦེ་འགྱོ་ནི་གི་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་ར་ཁ་ཐུག་ལས་ད་ལྟོ་ཏེ་སྤྱིར་བཏང་གུ་ཨ་ནེམ་ཅིག་ཞུ་ནི། ད་མ་ཏེ་གྲོས་འདེབས་ལུ་ཏེ་ཁ་སྐོང་ཨ་ཙི་ཞུ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས།